ཡ་ལགས་སོ། སྐུ་གཟུགས་བཟང་པོ། བྱོན་པ་ལེགས་སོ། གཟིགས་པ་བདེ་ལེགས་ཟེར་ཞུ་དོ། ད་ང་བཅས་ནང་པ་སངས་རྒྱས་པ་ལུ་གལ་ཆེ་བའི་གི་ནང་ལས་ཀྱང་གལ་ཆེ་ཤོས་དེ་དང་པམ་དེ་ཏེ་དད་པ་ཨིནམ་ལུ་བརྟེན་ཞིནམ་ལས་ཏེ་ཁ་ཙ་ལས་འགོ་བཙུགས་ཏེ་གི་སྦེ་ཏེ་ང་གིས་དད་པའི་གི་སྐོར་ངོ་སྤྲོད་ཞུ་ནི་སྦེ་འགོ་བཙུགས་ཏེ་གི་ཡོད་ཟེར་ཞུ་ནི། ད་ཁ་ཙ་གི་ནང་འཁོད་ནང་འབད་བ་ཅིན་ཏེ་དད་པ་ཟེར་མི་དེ་ག་དེམ་ཅིག་ལུ་བཞགཔ་ཨིན་ན་དེ་གི་སྐོར་ཞུ་ཚར་ཡི་ཟེར་ཞུ་ནི། དེ་ལས་ད་དད་པ་དེ་ལུ་མར་དབྱེ་བ་མ་འདྲཝ་གསུམ་ཡོད་ཟེར་ཁ་ཙ་ཞུ། ད་ཨ་ནི་གསུམ་དེ་ག་ཅི་དང་ག་ཅི་སྨོ་ཟེར་ཞུ་བ་ཅིན་དང་བའི་དད་པ། འདོད་པའི་དད་པ། ཡིད་ཆེས་པའི་དད་པ་ཟེར་ད་ཨ་ནི་གསུམ་ཨིན་ཟེར། རེ་ཚེ་སྐབས་དང་བའི་དད་པ། ཡིད་ཆེས་པའི་དད་པ། ཕྱིར་མི་ལྡོག་པའི་དད་པ་ཟེར་གསུམ་སྦེ་དེ་སྦེ་དབྱེ་སྲོལ་ཡོད་ཟེར་ཞུ་ནི་ཨིན་ལགས། ད་དང་བའི་དད་པ་ཟེར་མི་ག་དེམ་ཅིག་སླབ་སྨོ། འདོད་པའི་དད་པ་ཟེར་མི་ག་དེམ་ཅིག་སླབ་སྨོ། ཡིད་ཆེས་པའི་དད་པ་ཟེར་མི་དེ་ག་དེམ་ཅིག་སླབ་སྨོ། དེ་བཟུམ་སྦེ་གི་ཕྱིར་མི་ལྡོག་པའི་དད་པ་ཟེར་མི་དེ་ག་དེམ་ཅིག་སླབ་སྨོ་ཟེར་བ་ཅིན་འཕྲོ་མཐུད་ཤུལ་མམ་གྱི་ནང་ལུ་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་ནཱ་བུ་ལུ་ཞུ་ནི་ཅིག་འདི་དང་གཅིག་ཁར། ནཱ་བུ་གིས་ང་དང་གཅིག་ཁར་ལུ་དམ་པའི་ཆོས་ཀྱི་གོ་རྟོགས། དམ་པའི་གི་ཆོས་ལུ་ཐོས་བསམ་གནང་བའི་སྐབས་ལུ་ང་གིས་ནཱ་ལས་མར་སྐར་མ་གཉིས་ཀྱི་ནང་འཁོད་ནང་ལུ་གློག་བརྙན་ཐུང་ཀུ་རེ་བཟོ་ཞིནམ་ལས་ཕུལ་དོ། ད་ཨ་ནི་འབདཝ་ད་ལུ་ནཱ་བུ་གིས་ཡང་ད་རེས་ཀྱི་དོན་ཚན་འདི་མར་ད་ནཱ་ངོ་མ་ཐོས་བསམ་འབད་ནི་ཨིན་པ་ཅིན་ཏེ་མར་སྦྱང་ཞིནམ་ལས་བྲིས་ཞིནམ་ལས་ཏེ་དེ་སྦེ་མཛད་གནང་ཟེར། དེ་ལས་ག་ཅི་ལོ་དོགས་པ་རེ་ཡོད་པ་ཅིན་ཏེ་ནམ་ལངས་སི་དངོས་མཐོང་གི་སྐབས་ལུ་ང་གིས་ག་ར་སེལ་འོང་ཟེར་ཨིན་པ་ལགས། དེ་འབདཝ་ལུ་བརྟེན་ཏེ་ཞིནམ་ལས་ཏེ་ག་ར་གིས་བྲིས་ཞིནམ་ལས་ར་ཏེ་དེ་སྦེ་སྦྱང་ནི་ལུ་བརྩོན་གནང་ཟེར། དེ་དང་གཅིག་ཁར་ཏེ་ད་འཕྲོ་མཐུད་དེ་གཟིགས་ནི་གི་དོན་ལུ་འབད་ཞིནམ་ལས་ཏེ་ང་ལུ་ཕོ་ལོ་མཛད། དེ་ལས་གཞན་ལུ་ཕན་པ་བསམ་པ་ཀུན་ནས་བསླངས་ཞིནམ་ལས་ཏེ་གློག་བརྙན་འདི་ཚུ་ཕར་དང་ཚུར་ཤེར་བཀྲམ་སྤེལ་མཛད་ནི་ལུ་ཏེ་རྒྱབ་སྐྱོར་མཛད་དེ་གི་བཀའ་དྲིན་བསྐྱང་གནང་། ང་རྐྱངམ་གཅིག་གིས་འབད་ཚུགས་པའི་ག་ནི་ཡང་མེད། ཏེ་ག་ར་གཅིག་མཐུན་གཅིག་སྒྲིལ་གྱི་ཐོག་ལས་སྦེ་ར་འབད་དགོ་ཟེར་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། འཕྲོ་མཐུད་ཤུལ་མ་གཟིགས་ཏེ་བཀའ་དྲིན་བསྐྱང་གནང་།